རྡོ་རྗེ་འཆང་ཆེན་ཏེ་ལོ་ནཱ་རོ་དང་། བར་པ་མི་ལ་སྒམ་པོ་སྟག་ཚང་པ། ནུབ་པ་བ་དན་དཔལ་ལྡན་འབྲུག་པ་སོགས། བཀའ་བརྒྱུད་བླ་མ་རྣམས་ལ་ཕྱག་བགྱིའོ། ལགས་སོ་ལགས། ད་ཕྱི་ཡི་གོང་མ་བཀའ་བརྒྱུད་ཀྱི་བླ་མ་རྣམས་ལ་མཆོད་པར་བརྗོད་པའི་ཚིག་སྔོན་དུ་བཏང་སྦེ་ད་ང་བཅས་ནཱ་ལས་མར་ད་ལྷོ་འབྲུག་ཆོས་འབྱུང་བློ་གསར་རྣ་བའི་རྒྱན་ད་དེ་ནང་ལས་མར་རིམ་པ་བཞིན་དུ་ཞུ་ཡི་ག་ར་ཨིན། ད་ཁ་ཙ་ཁ་ཉིནམ་གྱི་འཕྲོ་མཐུད་ནང་ལུ་ད་ཚིག་འདི་ཕྱེད་ཀ་ཅིག་ནང་ལུ་ཨ་ཙི་ཙི་མ་བདེ་ཁག་ཁ་ཅིག་གུ་བཞག་ཡི། ད་ཨིན་རུང་ཏེ་དུས་ཚོད་ཅིག་གིས་སྟབས་མ་བདེཝ་ཨ་ནི་གུ་བཞག་དགོཔ་བྱུང་ཡི། ད་སྔོན་མ་གི་ལོ་རྒྱུས་དང་འཁྲིལ་བ་ཅིན་ཏེ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ལུ་ད་སངས་རྒྱས་སྟོང་རྩ་གཅིག་བྱོན་ནི་གི་ནང་ལས་ད་འདས་པའི་སངས་རྒྱས་གསུམ། ཏེ་དེ་གི་ཤུལ་མ་རྣམ་འདྲེན་བཞི་པ་སངས་རྒྱས་ཤཱཀྱ་ཐུབ་པ་བྱོན། ཏེ་སངས་རྒྱས་ཤཱཀྱ་ཐུབ་པ་གིས་ཆོས་ཀྱི་འཁོར་ལོ་བསྐོར། ནཱ་ལས་མར་ཆོས་འདི་ཚུ་རིམ་པ་བཞིན་དུ་དར་ཏེ་འོང་སྦེ་འབད་ཞིནམ་ལས་ད་ང་བཅས་ར་གི་རྒྱལ་ཁབ་ཀྱི་ནང་ན་ཚུན་ཚོད་ལུ་ད་ཆོས་དང་ལམ་སྲོལ་གྱི་རིམ་པ་འདི་ཚུ་ད་གནམ་མེད་ས་མེད་ལེགས་ཤོམ་སྦེ་དར་ཏེ་ཡོད་ཟེར་མས། ཨིན་རུང་དུས་ཚོད་ཀྱིས་འབད་ཞིནམ་ལས་ད་སངས་རྒྱས་ཀྱི་ཆོས་སྐུ་རིང་བསྲེལ་ད་དམ་པའི་ཆོས་ཀྱི་པོ་ཏི་ད་ཆོས་ཀྱི་གླེགས་བམ་འདི་ཚུ་ཨིན་པས། ད་དེ་ཚུ་ཡང་མང་ཆེ་བ་ཉམས་འགྱོ། ད་ལ་ལུ་ཅིག་འབུཔ་གྱོག་མོ་འདི་ཚུ་གིས་ཚང་བཅའ། ཏེ་ལ་ལུ་ཅིག་ང་བཅས་ཀྱིས་ད་ཡལ་འགྱོ། ལ་ལུ་ཅིག་བཞུགས་ཏེ་འབད་ས་ཅིག་རུང་ད་དེ་ཚུ་གིས་ང་བཅས་ཀྱིས་དོན་གཉེར་བསྐྱེད་མ་ཚུགས། དེ་ཚུ་གི་དོན་དག་འདི་ཚུ་ང་བཅས་ཀྱིས་ཧ་གོ་མ་ཚུགས་པར་ཏེ་ཉམས་འགྱོ་ནི་གི་དུས་ཚོད་གུ་ལྷོད། དེ་བཟུམ་སྦེ་བླ་མ་དགེ་བའི་བཤེས་གཉེན་འདི་ཚུ་ཡང་ད་ང་བཅས་ར་སྙིགས་མ་ལྔ་ཡི་དུས་ཀྱི་དབང་གིས་འབད་ཞིནམ་ལས་ད་བླ་མ་གོང་མ་ད་གྲུབ་ཐོབ་ད་མཁས་གྲུབ་གཉིས་ལྡན་གྱི་སྐྱེས་བུ་ཚད་ལྡན་འདི་ཚུ་ཏེ་མང་ཆེ་བ་ཅིག་ཏེ་རུང་ཡང་དག་པའི་ཞིང་ཁམས་ནང་ལུ་བྱོན། རེ་རེ་གཉིས་གཉིས་རེ་ང་བཅས་ར་ད་ལྟོ་འཇིག་རྟེན་གྱི་སྤྱིར་བཏང་འཇིག་རྟེན་གྱི་ཁམས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ཞལ་བཞུགས་ཏེ་འབད་ས་ཅིག་རུང་ད་དེ་ཚུ་ཡང་ང་བཅས་ར་གི་མི་འདི་ཚུ་གིས་སྦེ་ཏེ་སྟབས་བདེཝ་མ་བདེཝ་ལུ་བརྟེན་ཏེ་ཐུགས་སུན་སྦེ་འབད་ཞིནམ་ལས་ད་ག་ར་ལོ་རྒྱུས་ག་ནི་ཡང་མ་གསུངས་པར་ད་ཁུ་སིམ་སིམ་སྦེ་བཞུགས་པའི་གི་དུས་ཚོད་འདི་གུ་ལྷོད་ཅི་ཟེར། ཨ་ནི་བཟུམ་ཅིག་གི་དུས་ཚོད་གུ་ལུ་ད་སྐྱབས་རྗེ་དགེ་འདུན་རིན་ཆེན་ཁོ་གིས་ད་ཁོ་ལུ་དེ་བཟུམ་མའི་གི་ཆོས་དང་ལོ་རྒྱུས་འདི་ཚུ་ཤེས་ནི་གི་འོས་འབབ་ཅིག་ཁོ་ལུ་ག་ནི་ཡང་མེད་ཟེར་མས། ཁོ་གི་ཡོན་ཏན་གྱི་ཆ་ག་ཅི་ལས་ཅིག་དེ་འབད་ས་ཅིག་རུང་ཁོ་ལུ་འོས་འབབ་ག་ནི་ཡང་མིན་འདུག་ཟེར། ཨིན་རུང་ད་སྐྱབས་རྗེ་དགེ་འདུན་རིན་ཆེན་ཁོང་བཟུམ་ཅིག་གིས་བཏང་སྙོམས་སྦེ་ད་དེ་འདི་ཁྱད་མེད་ག་དགོ་ཨིན་ཟེར་མནོ་སྟེ་བཞག་དཔ་བཟུམ་ཅིག་འབད་བ་ཅིན་ཏེ་ད་ཤུལ་མ་ཤུལ་མ་ལས་བྱོན་མི་གི་ང་བཅས་ར་གི་ད་སྤྱིར་བཏང་གི་ང་བཅས་ར་གི་འབྲུག་མི་ལྷག་པར་དུ་ང་བཅས་ར་གི་ད་ཆོས་སྡེ་ཁག་ལུ་བཞུགས་མི་བསྟན་འཛིན་གྱི་སྐྱེས་བུ་འདི་ཚུ། བསྟན་འཛིན་གྱི་སྐྱེས་བུ་འདི་ཚུ་གིས་ད་སྔོན་མ་རྒྱ་གར་འཕགས་པའི་ཡུལ་ནང་ལུ་སངས་རྒྱས་བཅོམ་ལྡན་འདས་བྱོན་པའི་གི་ལོ་རྒྱུས། དང་པོ་ང་བཅས་ཀྱི་མི་མཇེད་འཇིག་རྟེན་གྱི་ཁམས་འདི་ཆགས་པའི་ལོ་རྒྱུས། བསྐལ་བཟང་གི་སངས་རྒྱས་འདི་ཚུ་བྱོན་པའི་གི་ལོ་རྒྱུས། ཆོས་འདི་ཚུ་དར་ཡི་གི་ལོ་རྒྱུས། རྒྱ་གར་ནང་ལུ་ད་ཆོས་ལུགས་ཁག་ད་ཆོས་ལུགས་ཟེར་སླབ་ས་ཅིག་རུང་ཏེ་རྒྱ་གར་ནང་འདི་ཏེ་དེ་ཙམ་ཅིག་གི་ཁྱད་པར་མེད། ད་བྱེ་བྲག་སྨྲ་བ་མདོ་སྡེ་པ་ཟེར་མི་འདི་ཚུ་གི་ཁྱད་པར་མ་གཏོགས་གཅིག་པོ་མེད། དེ་བཟུམ་སྦེ་བོད་གངས་ཅན་གྱི་ལྗོངས་ནང་ལུ་ད་སྔོན་མ་འབད་བ་ཅིན་ཏེ་སྒྲུབ་བརྒྱུད་ཤིང་རྟ་བརྒྱད་ཟེར། ཏེ་དེ་གི་ཤུལ་མ་ལས་དེ་ལས་ཏེ་ཆོས་ལུགས་ཁག་བཞི། བཀའ་བརྒྱུད་རྙིང་མ་དགེ་ལུགས་ས་སྐྱ། ད་དེ་གི་ཤུལ་མ་ལུ་ཏེ་གཡུང་དྲུང་བོན་འདི་ཚུ་ཡང་རྩིས་འབདཝ་ད་ལུ་ཆོས་ལུགས་ཁག་ཏེ་ལྔ་དེ་ཅིག་རྩིས་ནི་ཡོད། ད་དེ་ཚུ་སྤྱིར་བཏང་གི་ལོ་རྒྱུས་འདི་ཚུ་འདི་ཕར་བཞག། ང་བཅས་ར་བཀའ་བརྒྱུད་པ་བཀའ་བརྒྱུད་པ་འདི་ཚུ་གི་ནང་ན་ལུ་དབྱེ་བ་ལེ་ཤ་ཡོད་པའི་གི་ནང་ལས་ང་བཅས་ར་གི་ལྷོ་འབྲུག་བཀའ་བརྒྱུད་འབྲུག་རྒྱལ་ཁབ་འདི་ནང་ལུ་ཡོད་པའི་གི་ལོ་རྒྱུས་ཙམ་ཅིག་ད་དེ་གི་ཁུངས་ཙམ་ཅིག་ཡང་མ་གོ་བར་འགྱོ་ནི་གི་ད་དུས་ཚོད་གུ་ལྷོད་ནི་ཨིན་པས་ཟེར། རྒྱུ་མཚན་དེ་ལུ་བརྟེན་ཞིནམ་ལས་ཏེ་སྐྱབས་རྗེ་དགེ་འདུན་རིན་ཆེན་ཁོ་གིས་སྦེ་རང་གི་ལོ་རྒྱུས་རྐྱངམ་ཅིག་མེན་པར་ཞིནམ་ལས་རང་དོན་རྐྱངམ་ཅིག་གི་དོན་ལུ་མེན་པར་ཞིནམ་ལས་བསྟན་པ་དང་སེམས་ཅན་གྱི་དོན་ལུ་ཁོ་གིས་ཐུགས་བཞེད་གནང་ཞིནམ་ལས་ཁོ་གིས་ལྷག་བསམ་དེ་གི་ཐོག་ལུ་འབད་ཞིནམ་ལས་ལྷག་བསམ་དེ་གིས་ཀུན་ནས་བསླངས་ཞིནམ་ལས་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་སྤྱིར་བཏང་གི་ནང་པའི་གི་ཆོས་འདི་ཚུ་ག་དེ་སྦེ་བྱུང་བྱུངམ་ཨིན་ན་ཆོས་ཀྱི་འབྱུང་ཁུངས་སྤྱི་དང་ལྷག་པར་དུ་ང་བཅས་ར་དཔལ་ལྡན་འབྲུག་པ་ཟེར་མི་འདི་ག་དེ་སྦེ་བྱུང་བྱུངམ་ཨིན་ན་ད་དེ་གི་ལོ་རྒྱུས་འདི་ཚུ་ད་སྔོན་མ་ལས་བྱུང་དང་འབྱུང་བཞིན་པ་ཡོད། དེ་ཚུ་དོ་རུང་ནཱ་ལས་མར་ང་བཅས་ཀྱིས་གསལ་ཁ་བཏོན་ཏེ་མ་བཞག་བཟུམ་ཅིག་འབད་བ་ཅིན་ཉམས་ཏེ་ཡར་ནོ་ཟེར། བྱ་ལམ་རྗེས་མེད་དུ་འགྲོ་བ་ཟེར། ང་བཅས་ཀྱིས་དཔེར་ན་ནམ་མཁའ་ལས་བྱ་བརྒྱ་སྟོང་སྦེ་ཁྲི་སྦེ་འཕུར་ཏེ་འགྱོ་དེ་འབད་ས་ཅིག་རུང་ནམ་མཁའ་ལུ་བྱ་འཕུར་འགྱོ་འགྱོ་གི་རྐང་རྗེས་འཚོལ་ཐོབ་ག་ཟེར་བ་ཅིན་ང་བཅས་ཀྱིས་རྩ་དང་པོ་ལས་འཚོལ་མི་ཐོབ། དཔེ་དེ་བཟུམ་འབད་ཞིནམ་ལས་ང་བཅས་ར་ད་ལྟོ་སངས་རྒྱས་ཀྱི་བསྟན་པ་ད་ལྟོ་ཚུན་ཚོད་ག་དེམ་ཅིག་དར་ཏེ་འོང་དེ་འབད་ས་ཅིག་རུང་དེ་ཚུ་ག་ར་ཡིག་ཐོག་ལུ་གསལ་ཁ་བཏོན་ཏེ་མ་བཞག་བཟུམ་ཅིག་འབད་བ་ཅིན་ཏེ་མ་འོངས་པ་ན་དེ་ཚུ་ག་ར་ཉམས་ཏེ་འགྱོ་འོང་ཟེར། ད་རྒྱུ་མཚན་དེ་འབད་ནི་འདི་གིས་ཟེར། ད་དེ་འབདཝ་ད་ལུ་སྐྱབས་རྗེ་དགེ་འདུན་རིན་ཆེན་གྱིས་ཕར་ཆོས་ཀྱི་འཁོར་ལོ་ནང་ལུ་ཡིག་ཐོག་ལུ་བྲིས་ཏེ་བཞག་པའི་སྐབས་སུ་གླེང་མོ་ཟླ་བྲལ་ཡོད་མི་གི་ཅལ་སྒྲོག་པའི་གི་དུས་སྐབས་མ་ཡིན་མོད་ཀྱི་ཟེར་གསུངས་ཏེ་བཞག་ནུག། ད་ནི་འབདཝ་ད་ལུ་ཁོ་ག་ནི་ཡང་མ་ཤེས་པའི་གི་བླུན་པོ་ཟེར་བའི་གི་དོན་དག་འདི་མེན། མཁས་དབང་དགེ་འདུན་རིན་ཆེན་ཟེརཝ་ད་ཏེ་ང་བཅས་ར་དུས་རབས་20པ་ནང་འབད་ནི་འདི་གིས་མི་ག་ར་གིས་མ་མཁྱེན་མི་ཏེ་ད་ལྟོ་ཐག་མ་རིངམ་ཅིག་གི་ས་ནང་ཨིན། ད་དེ་ཚུ་ང་བཅས་ར་བླ་མ་འདི་ཚུ་གིས་ད་དམན་ས་འཛིན་ཟེར། དེ་ལས་མཁྱེན་པ་ཆུང་ཟེར། ཨ་ནི་འབད་ནི་འདི་གིས་ཤེས་ཏེ་འབད་ས་ ཁོང་གིས་མཁྱེན་གཟིགས་ཏེ་འབད་ས་ཅི་རུང་ཁོང་གིས་མི་མཁྱེན་མི་གཟིགས་ཟེར་མི་འདི་ཏེ་མཁྱེན་པ་ཆུང་བའི་ཚུལ་གྱིས་དམན་ས་བཟུང་བའི་ཚུལ་གྱིས་འབད་གསུངས་གསུངསམ་ཨིན། ཏེ་སྐྱབས་རྗེ་དགེ་འདུན་རིན་ཆེན་མི་བླུན་པོ་ཨིན་ཟེར་དོན་དག་མེན། དེ་འབད་བ་ཅིན་ང་བཅས་ར་ནངས་པ་ག་ར་གིས་མཁྱེན་ལགས། ད་ག་ལས་གོ་ས་ཅི་རུང་ང་བཅས་རའི་གི་འབྲུག་རྒྱལ་ཁབ་འདི་ནང་གི་སངས་རྒྱས་བསྟན་པའི་གི་བྱུང་ཚུལ་དང་དཔལ་ལྡན་འབྲུག་པ་ཟེར་མི་འདི་ག་དེ་སྦེ་དར་ཏེ་འོངམ་ཨིན་ན། ད་དེ་མི་ཉམས་པར་བཞག་ནི་གི་དོན་ལུ་སྔོན་མ་ཀུན་མཁྱེན་པདྨ་དཀར་པོ་ཟེར་མི་འདི་གིས་མཛད་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཟེར་མི་ཅིག་ཡོད། དེ་བཟུམ་སྦེ་ཞིནམ་ལས་ང་བཅས་རའི་གི་འབྲུག་རྒྱལ་ཁབ་འདི་ནང་ལུ་པཎ་ཆེན་བསྟན་འཛིན་ཆོས་ཀྱི་ཟེར་མི་འདི་གིས་མཛད་དེ་བཞག་པའི་གི་ད་ཆོས་འབྱུང་ལྷོ་ཡུལ་ཆོས་འབྱུང་འཇམ་མགོན་སྨོན་མཐའི་ཕྲེང་བ་ཟེར་མི་ཅིག་ཡོད། ཨ་ནི་གཉིས་ལུ་གཞི་བཞག། དེ་བཟུམ་སྦེ་ང་བཅས་རའི་གི་བཀའ་བརྒྱུད་གསེར་ཕྲེང་ཟེར་བཀའ་བརྒྱུད་ཀྱི་བླ་མ་ཆོས་སྐུ་རྡོ་རྗེ་འཆང་ལས་འབད་ཞིནམ་ལས་ག་དེ་སྦེ་བྱོན་ཡི་ག། ད་དེ་ཚུ་གི་རྣམ་ཐར་དེ་ཚུ་མཇལ། ཨ་ནི་དེ་ཚུ་གི་ཟུར་བརྒྱན་འབད་ཞིནམ་ལས་སྔོན་མ་གི་དུས་ཚོད་འགོ་ལས་འགོ་བཙུགས་ཏེ་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་དམ་པའི་ཆོས་ཀྱི་བྱུང་ཚུལ་འཇིག་རྟེན་འདི་ཚུ་ད་ག་དེ་སྦེ་བྱུང་བྱུངམ་ཨིན་ན། ད་དེ་ཚུ་གི་ལོ་རྒྱུས་ནང་ལས་མར་ད་རགས་རིམ་ཙམ་ཅིག་ད་གནམ་མེད་ས་མེད་ཞིབ་ཆ་རྒྱས་རྒྱས་སྦེ་འདི་ཡིག་ཐོག་ལུ་བཀོད་མི་ཚར། ད་དེ་ཚུ་གི་ལོ་རྒྱུས་ད་སྤྱིར་བཏང་ཅིག་ད་ཁོ་གི་ནང་ལས་མར་འབད་ཞིནམ་ལས་ད་སྐྱབས་རྗེ་དགེ་འདུན་རིན་ཆེན་ཁོ་གིས་བཀོད་དེ་བཞག་ནི་ཨིན་ཟེར་དེ་སྦེ་གསུངས་ནུག་ལགས། ད་ཨ་ནི་འབདཝ་ད་ལུ་དང་པོ་དབྱེ་བ་ནང་ལུ་སྟོང་གསུམ་མི་མཇེད་ཞིང་གི་བཀོད་པ། བསྐལ་བཟང་སྒྲོན་མ་རིམ་པར་བྱོན་ཚུལ་ཟེར་དབྱེ་བ་རྣམ་པ་གཉིས་བཞག་སྟེ་འདུག། ད་དེ་ཚུ་གི་ནང་ན་ལས་དང་པོ་ད་སྟོང་གསུམ་མི་མཇེད་ཞིང་གི་བཀོད་པ་ཟེར་མི་འདི་ཨིན་པས། ད་ནང་ན་ལུ་ད་དེ་གི་ནང་ན་ལུ་ད་ཆོས་སྐུ་འོད་གསལ་གྱི་སྙིང་པོ་བཞུགས་ཚུལ་དང་ད་ལོངས་སྐུ་ཚངས་པ་རྔ་སྒྲ་ཅན་གྱི་བཞུགས་ཚུལ་ལོ། ད་ཚངས་ཆེན་སྤྲུལ་སྐུ་གི་ཞིང་ཁམས་དང་གདུལ་བྱའི་ཚུལ་ལོ་ཟེར་ད་དེ་ཚུ་གི་ལོ་རྒྱུས་ལེ་ཤ་གསུངས་ཏེ་ཡོད། ད་ང་བཅས་ཀྱིས་སྤྱིར་བཏང་གི་གོ་བ་ལེན་ཚུགས་ནི་ཅིག་དང་ད་ཤེས་ཆོག་ཆོག་ཅིག་ག་ནི་མེད། ཨིན་རུང་ང་བཅས་ར་ཕལ་སྐད་ཀྱི་ཐོག་ལས་འབད་ཞིནམ་ལས་འཇམ་ཏོང་ཏོ་ཅིག་ལོ་རྒྱུས་ཞུ་བ་ཅིན། སངས་རྒྱས་ཟེརཝ་ད་ལུ་ང་བཅས་ཀྱི་མི་འདི་ཚུ་གི་སེམས་ཁ་ལུ་དོན་ཅིག་ག་ཅི་ཤར་དོ་ཟེར་བ་ཅིན། སངས་རྒྱས་ཟེརཝ་ད་སྔོན་མ་མར་རྒྱ་གར་ནང་ལུ་བྱོན། དེ་ལས་སྐུ་མདོག་དེ་སེརཔོ་སྦེ། ཏེ་དབུ་འདི་ཚུ་ཨ་ནི་ཚེ་འབར་འབུར་འབད་མི་ཅིག་སྦེ། ཏེ་སྐུ་ཡི་ཡར་ཁ་ཐུག་ལུ་ན་བཟའ་ག་ནི་བཞེས་ནི་མེདཔ་ཅིག་སྦེ་སངས་རྒྱས་ཅིག་ཟེརཝ་ད་ལུ་ང་བཅས་སེམས་ཁ་ལུ་སངས་རྒྱས་ཟེརཝ་ད་དོན་ཅིག་ཨ་ནི་ཤར་ཡི། ད་དེ་ཚུ་སངས་རྒྱས་ངོ་མ་འདི་དེ་མེན་པར་ཞིནམ་ལས་སངས་རྒྱས་ངོ་མ་འདི་ནཱ་ཁོང་གི་ཐུགས་རྒྱུད་ལུ་བཞུགས་པའི་གི་ཡོན་ཏན་ཨིན་པས། ད་ཨ་ནི་ལུ་སངས་རྒྱས་དེ་གི་ཆེ་དེ་གི་ཐོག་ལས་སྦེ་ཕྱེཝ་ད་ལུ་ད་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་ཁག་རྣམ་པ་གསུམ་བརྩིཝ་ཨིན་པས། གཙོ་བོ་འདི་ཨ་ནི་གསུམ་བརྩི། ད་དེ་ཚུ་གི་ལོ་རྒྱུས་ཞིབ་ཆ་བཤད་དེ་ཁོམ་མིན་འདུག། ཏེ་བཤད་ཡང་མི་ཚུགས་ནི་ཨིན་པས། ད་ཨ་ནི་འབདཝ་ད་ག་ལས་གོ་ས་ཅི་རུང་ད་སངས་རྒྱས་ཆོས་སྐུ་དང་སངས་རྒྱས་ལོངས་སྐུ་ཟེར་མི་འདི་གི་ལོ་རྒྱུས་འདི་ཕར་བཞག། ཚངས་ཆེན་སྤྲུལ་སྐུ་གི་ཞིང་ཁམས་ཟེར་སངས་རྒྱས་སྤྲུལ་སྐུ་ཟེར་མི་འདི་གི་ཁོ་རའི་གི་ཞིང་ཁམས་དང་ཁོ་གི་གདུལ་བྱ་གི་ཚད་འདི་ཚུ་ར་ག་དེམ་ཅིག་ཡོད་ག། ང་བཅས་ར་བཟུམ་སྦེ་གི་མི་ཕལ་པ་འདི་ཚུ་གིས་ང་བཅས་ཀྱིས་ཤེས་མི་ཚུགས་ཟེར་ང་བཅས་ཀྱིས་ཧ་གོ་མི་ཚུགས་ཟེར་ཨིན་པས། ད་ཨིན་དེ་འབད་ས་ཅི་རུང་ད་གནས་ཚུལ་འདི་གི་དབང་དུ་བཏང་སྦེ་འབད་ཞིནམ་ལས་ང་བཅས་ཀྱིས་ཧ་མ་གོ་དེ་འབད་ས་ཅི་རུང་ད་སྐུ་གསུམ་སྣང་ཚུལ་ཟེར་སངས་རྒྱས་ཆོས་སྐུ་ལོངས་སྐུ་ཟེར་མི་འདི་གི་སྐུ་གསུམ་ད་དེ་ཚུ་གི་སྣང་ཚུལ་གྱི་ཐོག་ལས་འབད་ཞིནམ་ལས་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཟེར། ད་སངས་རྒྱས་ཆོས་སྐུ་ཀུན་ཏུ་བཟང་པོ་ཟེར་མི་འདི་ཁོ་ཐོག་མ་མེད་པའི་དུས་དུས་ཚོད་ཧེ་མ་ལས་ར་ཁོ་མ་པ་ལས་ར་ད་སངས་རྒྱས་ཆོས་སྐུ་ཀུན་ཏུ་བཟང་པོ་ཟེར་མི་འདི་ཁོ་སངས་རྒྱས་ཚར་མི་འདི་ཨིན་པས། ད་སངས་རྒྱས་ཆོས་སྐུ་ཀུན་ཏུ་བཟང་པོ་ཟེར་མི་འདི་ད་རང་སྣང་ལུ་དབྱིངས་འདུ་འབྲལ་མེད་པའི་ངང་དུ་ཟེརཝ་ད་ལུ་ད་འབྱམས་ཀླས་པར་བཞུགས་ཟེར། དབྱིངས་དང་ཡེ་ཤེས་ཟེར། ཡུལ་ཆོས་ཀྱི་དབྱིངས་དེ་དང་ཡུལ་ཅན་གྱི་ཡེ་ཤེས་གཉིས་ད་འདུ་འབྲལ་མེད་པ་ཟེརཝ་ད་ལུ་ང་བཅས་ལུ་དབྱིངས་དང་ཡེ་ཤེས་དེ་སོ་སོ་སྦེ་མེན་པར་ཞིནམ་ལས་གཅིག་ཏུ་འདྲེས་ཟིན་པའི་གི་དོན་དག་ཨིན་པས། ད་སངས་རྒྱས་ཆོས་སྐུ་ཟེརཝ་ད་ལུ་སངས་རྒྱས་ཆོས་སྐུ་ཟེར་མི་དེ་ང་བཅས་ཀྱིས་ཐད་རི་བ་རི་སངས་རྒྱས་ཆོས་སྐུ་ཟེར་མི་དེ་ད་ཁ་དོག་དབྱིབས་བཟོ་ལྟ་དེ་ཨ་ནི་སྦེ་ཡོད། ཁོ་གི་ཞིང་ཁམས་དེ་ཨ་ནཱ་ལུ་ཡོད་ཟེར་མི་དེ་ད་དེ་རྩ་ལས་ཤེས་ནི་མེད། ད་སངས་རྒྱས་ཆོས་སྐུ་ཟེར་མི་དེ་གི་ལོ་རྒྱུས་ཨིན། ད་ཨ་ནི་སངས་རྒྱས་ཆོས་སྐུ་དེ་གི་ནང་ན་ལས་འབད་ཞིནམ་ལས་ད་ལས་སངས་རྒྱས་ལོངས་སྤྱོད་རྫོགས་པའི་གི་སྐུ་ཟེར་མི་དེ་ཚུར་ཤར་ཤར་ནང་སྦེ་འོངམ་ཨིན། ད་སངས་རྒྱས་ལོངས་སྤྱོད་རྫོགས་པའི་གི་སྐུ་ཟེར་མི་དེ་ཤར་ཏེ་འོང་པའི་སྐབས་དེ་ནང་ལུ་ཞིང་ཁམས་དེ་ག་ཏེ་སྨོ་ཟེར་བ་ཅིན་འོག་མིན་གྱི་ཞིང་ཁམས་ཟེར་མི་དེ་ཨིན། ད་ཞིང་ཁམས་ཟེར་དབང་ཕྱུག་ཆེན་པོའི་འོག་མིན་ཟེར་སླབ་ཨིན། ད་འོག་མིན་ད་དེ་ནང་ལུ་གངས་ཅན་གྱི་མཚོ་ཟེར་སླབ་ཨིན། ད་དེ་གི་ཞིང་ཁམས་དང་ད་དེ་ཚུ་གི་ཚད་མེད་པ། ད་དེ་ནང་ལུ་བྱོན་མི་གི་སངས་རྒྱས་ལོངས་སྐུ་ལོངས་སྤྱོད་རྫོགས་པའི་སྐུ་དེ་ཚུ་ལུ་ཡང་ད་རྒྱལ་བ་རིགས་ལྔ་ཟེར་བརྩི་ནི་ཡོད། ད་སངས་རྒྱས་ང་བཅས་ཀྱི་ད་སངས་རྒྱས་རྣམ་པར་སྣང་མཛད་ལོ། རིན་ཆེན་འབྱུང་གནས་ལོ། ད་དོན་ཡོད་གྲུབ་པ་ལོ་ཟེར་ད་སངས་རྒྱས་རྒྱལ་བ་རིགས་ལྔ་འབད་ཞིནམ་ལས་དེ་སྦེ་བརྩི་ནི་ཡོད། ད་ཨ་ནི་རྒྱལ་བ་རིགས་ལྔ་པོ་དེ་གིས་ད་ཁོང་རའི་གི་འོག་མིན་གྱི་ཞིང་ཁམས་དེ་ནང་ལུ་ད་བྱང་ཆུབ་སེམས་དཔའ་དེ་ཚུ་གིས་འགྲོ་དོན་དཔག་ཏུ་མེད་པ་མཛད་དེ་ཡོད་པས། ད་དེ་ཚུ་ང་བཅས་སེམས་ཅན་སྤྱིར་བཏང་གི་སེམས་ཅན་སོ་སོ་སྐྱེ་བོ་གིས་ལྷོད་པའི་གི་ས་གོ་ཅིག་མེན། ང་བཅས་ཀྱི་སྟོན་པ་དེ་ཚུ་ང་བཅས་ཀྱིས་མཇལ་ཚུགས་པའི་གི་ས་གོ་ཅིག་ནང་མེན། ད་དེ་ཚུ་ཡང་ད་ཐེག་པ་ཆེན་པོའི་གི་ཆོས་ཉམས་ལེན་གནང་ཞིནམ་ལས་ཡང་བྱང་ཆུབ་སེམས་དཔའི་གི་ས་ལ་བཞུགས་པའི་གི་ད་འབྲས་བུའི་གི་བྱང་ཆུབ་སེམས་དཔའ་དེ་ཚུ་གི་ལོ་རྒྱུས་ཨིན་པས། ད་ཨ་ནི་གི་ཞིང་ཁམས་འདི་ནང་ལུ་བཞུགས་མི་གི་རྒྱལ་བ་རིགས་ལྔ་པོ་དེ་ལས་དེ་ལས་ཁོང་གི་སྤྲུལ་པ་དེ་ཚུ་རྣམ་པ་སྣ་ཚོགས་ཅིག་བསྟན་ཏེ། ད་སྤྲུལ་པ་རྣམ་པ་སྣ་ཚོགས་ཟེརཝ་ད་ལུ་ད་ང་བཅས་ཀྱིས་དོ་རུང་ཡུདཔ་ཅིག་ལམ་བརྒྱ་ཉིས་བརྒྱ་ཅིག་གི་ལོ་རྒྱུས་འདྲས་ཟེར་མནོ་སྟེ་དེ་འོང་དེ་སྦེ་མེན་པར་ཞིནམ་ལས་ང་བཅས་ར་གིས་དཔེ་བཞག་པའི་སྐབས་སུ་ང་བཅས་ད་ལྟོ་རྒྱ་གར་ནང་ལུ་གནས་སྐོར་བྱེད་པའི་སྐབས་སུ་ཆུམ་གངྒཱ་ཟེར་མི་འདི་མང་ཤོས་ག་དེམ་ཅིག་འདུག། ཆུམ་གངྒཱ་ཟེར་མི་འདི་གིས་ད་དེ་ནང་ལུ་ང་བཅས་ར་གི་བྱེ་མའི་གི་གྱངས་ཁ་དེ་ཚུ་ང་བཅས་ཀྱིས་རྐྱབ་པ་ཅིན་རྐྱབ་ཚུགས་ག། དེ་རྩ་དང་པོ་ལས་ར་རྐྱབ་མི་ཚུགས། ཨ་ནི་བཟུམ་སྦེ་དེ་ལས་ལྷག་པའི་གི་ལོངས་སྤྱོད་རྫོགས་པའི་སྐུ་དེ་ཚུ་གིས་ སྤྲུལ་སྐུ་གི་ཞིང་ཁམས་འདི་ད་སངས་རྒྱས་སྤྲུལ་པའི་སྐུ་རུ་སྟོན། དེ་ལས་སྤྲུལ་སྐུ་གི་ཞིང་ཁམས་འདི་ནང་ལུ་ད་སེམས་ཅན་གྱི་འགྲོ་དོན་མཛད་མི་འདི་ཨ་ནི་ལས་ལྷག་པའི་ཞིང་ནང་ལུ་ཡོད་ཟེར། ད་གནམ་མེད་ས་མེད་ང་བཅས་ཀྱིས་གྱངས་ཁ་མ་ཆོད། ཐ་ད་ཚེ་ང་བཅས་ཀྱིས་རྩ་དང་པོ་ལས་ང་བཅས་སོ་སོ་སྐྱེ་བོ་གི་སེམས་ཀྱིས་བདའ་མ་ཚུགས་པའི་གི་ལོ་རྒྱུས་ཨིན་པས། ད་སངས་རྒྱས་ལོངས་སྤྱོད་རྫོགས་པའི་སྐུ་དེ་ནང་ལུ་རྒྱལ་བ་རིགས་ལྔ་ཡོད་པའི་ནང་ནས་ད་ལོངས་སྐུ་རྣམ་པར་སྣང་མཛད་ཟེར་མི་འདི་ད་རྣམ་སྣང་གངས་ཅན་མཚོ་ཟེར། ད་རྣམ་སྣང་གངས་ཅན་མཚོ་ཟེར་མི་འདི་སངས་རྒྱས་ལོངས་སྐུ་རྣམ་པར་སྣང་མཛད་ཟེར་མི་འདི་ཨིན་ཟེར་ཏེ་དེ་སྦེ་གསུངས་ས་གོ་ཡི། ད་ཨ་ནི་གི་དབང་དུ་བཏང་ཁོ་གཅིག་གི་དབང་དུ་བཏང་སྟེ་འབད་ས་ཅི་རུང་ད་མི་མཇེད་འཇིག་རྟེན་གྱི་ཁམས་འདི་གི་བཀོད་པ་བསྟན་པའི་ནང་ལུ་ད་དེ་ཡང་དང་པོ་འདི་སངས་རྒྱས་འདི་ཚུ་གི་ཐུགས་ཀྱི་སྨོན་ལམ། དེ་ལས་སྤྱིར་བཏང་གི་ང་བཅས་ར་གི་སེམས་ཅན་འདི་ཚུ་གི་ལས། དེ་ལས་ཆོས་ཉིད་བསམ་གྱིས་མི་ཁྱབ་པའི་གི་བདེན་པ་ཟེར་རུང་འདྲ། དེ་ཡུལ་ཆོས་ཀྱི་དབྱིངས་འདི་གི་ད་དེ་གི་མཐུ་ལུ་བརྟེན་ཞིནམ་ལས་ད་དང་པོ་སྣོད་ཀྱི་འཇིག་རྟེན་གྱི་ཁམས་འདི་ཆགས། ད་སྣོད་ཀྱི་འཇིག་རྟེན་གྱི་ཁམས་ཟེར་མི་འདི་ཡང་ད་མཐའ་དང་ཚད་མེད་པ་ང་བཅས་ཀྱིས་གནམ་མེད་ས་མེད་རྒྱ་ཆེ་དྲགས། ད་ལྟོ་ང་བཅས་ར་བཟུམ་ཅིག་འབད་བ་ཅིན་ང་བཅས་ར་གི་མི་ག་དེམ་ཅིག་མཁས་པ་ཨིན་ཏེ་འབད་ས་ཅི་རུང་ཕྱི་ཁ་གི་ཚན་རིག་གི་ཐོག་ལས་ག་དེམ་ཅིག་མཁས་པ་ཨིན་ཏེ་འབད་ས་ཅི་རུང་ང་བཅས་ར་གི་ལྷོ་འཛམ་བུ་གླིང་ཟེར་མི་འདི་གི་ད་དེ་གི་མཐའ་བཟུང་ཚུགས་པའི་ང་བཅས་ཀྱི་ལཱ་ཁག་ཡོད། ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཐུགས་ཀྱི་སྨོན་ལམ་དང་ང་བཅས་ཀྱི་སེམས་ཅན་སྤྱི་མཐུན་གྱི་ལས་ཡུལ་ཆོས་ཀྱི་དབྱིངས་འདི་གི་བདེན་པའི་སྟོབས་ལས་གྲུབ་པའི་གི་ད་ཞིང་ཁམས་ཟེར་མི་འདི་གནམ་མེད་ས་མེད་ཨིན་པས། ད་དེ་གི་ནང་ལས་ད་སངས་རྒྱས་རྣམ་པར་སྣང་མཛད་རྣམ་སྣང་གངས་ཅན་མཚོ་ཟེར་མི་འདི་གིས་ཏེ་ཁོ་གི་སྐུ་གཟུགས་ཀྱི་བ་སྤུ་ཁུང་བུ་རེ་རེ་ནང་ལུ་ང་བཅས་ཀྱི་གཟུགས་ཀྱི་བ་སྤུ་ག་དེ་སྦེ་འདུག། ཨ་ནི་བ་སྤུ་གི་ཁུང་བུ་བ་སྤུ་ཨ་ནི་གཟུགས་ཀྱི་བ་སྤུ་གི་ཧོ་ཀ་རེ་རེ་ནང་ལུ་ཡང་དེ་ལས་ཞིང་ཁམས་འདི་ཚུ་བསམ་གྱིས་མི་ཁྱབ་པ་འབད་ཞིནམ་ལས་སྤྲུལ་ཏེ་ཡོད་ཟེར། ད་རྣམ་སྣང་གངས་ཅན་མཚོ་ཟེར་མི་འདི་གིས་སངས་རྒྱས་འདི་གི་ཕྱག་གི་ཏེ་ཕྱག་མཐིལ་ནང་ལུ་ཏེ་སྤོས་ཆུའི་རྒྱ་མཚོ་ཟེར། ད་དེ་ནང་ལུ་རྒྱ་མཚོ་འཁྱིལ། ཏེ་རྒྱ་མཚོ་དེ་གི་ནང་ན་ལས་ཡང་དེ་ལས་མེ་ཏོག་པདྨའི་གི་སྡོང་པོ་ཅིག་ཏེ་མེ་ཏོག་དེ་མར་ལས་ཡར་ཁ་ཡར་གྱེན་ལུ་བལྟ་སྦེ་འབད་ཞིནམ་ལས་ཤར། ད་ཨ་ནི་མེ་ཏོག་དེ་གི་ཕོད་ཁ་དེ་གི་ནང་ན་ལུ་འཇིག་རྟེན་གྱི་ཁམས་25་ཡར་མར་གཅིག་གཅིག་ལུ་བརྩེགས་ཞིནམ་ལས་འབད་བཟུམ་ཨ་ནི་སྦེ་ཆགས་ཏེ་ཡོད་ཟེར། ཏེ་འཇིག་རྟེན་གྱི་ཁམས་ཏེ་གནམ་མེད་ས་མེད་གྱངས་ཁ་མ་ཆོད་པ་ཨིན་པས། ད་འཇིག་རྟེན་གྱི་ཁམས་ཨ་ནི་སངས་རྒྱས་རྣམ་པར་སྣང་མཛད་ཀྱི་ད་ཕྱག་གི་མཐིལ་ནང་ལུ་ཕྱག་གི་སྦུག་ལུ་ཨིན་པས། ང་བཅས་འབད་བ་ཅིན་ལག་པའི་པར་རིས་སྦུག་ལུ་ཨིན་པས། ཨ་ནཱ་ལུ་རྒྱ་མཚོ་འཁྱིལ། རྒྱ་མཚོ་དེ་གི་ནང་ན་ལས་མེ་ཏོག་པདྨའི་གི་སྡོང་པོ་འཁྲུངས། མེ་ཏོག་པདྨའི་གི་སྡོང་པོ་དེ་མེ་ཏོག་གི་ཕོད་ཁ་མ་འདྲཝ་སྦེ་གཅིག་གཅིག་གུ་བརྩེགས་ཏེ་འབད་ཞིནམ་ལས་25་དེ་ཅིག་ཡོད་ཟེར། ཨ་ནི་གི་25་དེ་གི་ནང་ན་ལུ་ཅིག་འཇིག་རྟེན་གྱི་ཁམས་རེ་རེ་ཆགས་ཏེ་ཡོད་ཟེར། ད་དེ་མར་ལས་གྱངས་ཁ་རྐྱབ་པའི་སྐབས་དེ་ནང་ལུ་25་གི་ད་ཕྱེད་ཀ་ནང་ལུ་ཨིན་པས། 13པ་དེ་ནང་ལུ་ཨིན་པས། ཨ་ནཱ་ལུ་ཀུན་བཟང་ཐུགས་ཀྱི་བསྟན་པ་མི་མཇེད་འཇིག་རྟེན་གྱི་ཁམས་ཟེར་མི་དེ་ཆགས་ཏེ་ཡོད་ཟེར། ད་མི་མཇེད་འཇིག་རྟེན་གྱི་ཁམས་དེ་གི་ནང་ན་ལུ་ཡང་གླིང་བཞི། དེ་ལས་རིའི་རྒྱལ་པོ་རི་རབ། དེ་ལས་འདོད་པའི་ལྷ་དྲུག། དེ་ལས་ཡར་ལས་མར་ད་ལྷ་དེ་ཚུ་དང་ད་དེ་ནང་ལུ་མདོར་བསྡུ་བ་ཅིན་ང་བཅས་ཀྱིས་ད་མངོན་པར་མཛོད་ནང་དེ་ཚུ་ནང་ལུ་ཤེས་དོ་བཟུམ་འབད་ཞིནམ་ལས་ད་སྟོང་གསུམ་འཇིག་རྟེན་གྱི་ཁམས། ད་སྟོང་གསུམ་འཇིག་རྟེན་གྱི་ཁམས་དེ་ཡང་གཅིག་དང་གཉིས་མེན་པར་ཞིནམ་ལས་བྱེ་བ་ཕྲག་བརྒྱ་འབད་ཞིནམ་ལས་གནམ་མེད་ས་མེད་བསམ་གྱིས་མི་ཁྱབ་པ་ཡོད་པའི་ལོ་རྒྱུས་ཨིན་པས། ད་དེ་ཚུ་གི་ནང་ན་ལས་ད་ལྟོ་ང་བཅས་ཀྱི་ལྷོ་འཛམ་བུ་གླིང་ཟེར་མི་དེ་དེ་གི་གླིང་ཕྲན་ཆུང་ཀུ་ཅིག་ཨིན་པས། ད་གླིང་ཕྲན་གཅིག་གི་ནང་གསེས་ལུ་ཏེ་ཤིང་འཛམ་བུ་པྲིཀྵ་ཟེར་མི་དེ་ཡོད་པའི་གི་ས་གོ་ད་ལྟོ་ང་བཅས་ཀྱི་ལྷོ་འཛམ་བུ་གླིང་ཟེར་མི་དེ། ད་ལྷོ་འཛམ་བུ་གླིང་ཟེར་མི་དེ་ཡང་ས་ཡི་ལྟེ་བ་སྦེ་བརྩིཝ་བཟུམ་ཅིག་འབད་བ་ཅིན་ཏེ་རྒྱ་གར་གྱི་ཡུལ་ད་ལྟོ་ང་བཅས་ཀྱི་ད་ཕ་ཡུལ་མ་ག་དྷ་ཟེར་ད་རྡོ་རྗེ་གདན་ཨིན་པས། ད་ཨ་ནི་རྡོ་རྗེ་གདན་ཟེར་མི་དེ་གདན་དེ་རང་བྱུང་སྦེ་ཞིནམ་ལས་བྱོན་བྱོནམ་ཡོད་ཟེར། རང་བྱུང་སྦེ་བྱོན་མི་དེ་གི་གདན་དེ་གི་ནང་ན་ལུ་ད་སངས་རྒྱས་མཆོག་གི་སྤྲུལ་པའི་སྐུ་ཟེར་མི་བྱོན་སའི་གི་ས་གོ་དེ་ཨ་ནཱ་ལུ་ཨིན་པས། ད་སངས་རྒྱས་མཆོག་གི་སྤྲུལ་པའི་སྐུ་དེ་བྱོན་པའི་སྐབས་དེ་ནང་ལུ་ད་སངས་རྒྱས་སྟོང་རྩ་གཅིག་བྱོན་ནི་ཨིན་པས། ད་སངས་རྒྱས་སྟོང་རྩ་གཅིག་པོ་དེ་ནཱ་ལས་མར་འབད་ཞིནམ་ལས་རིམ་པ་བཞིན་དུ་བྱོན་སྦེ་འབད་ཞིནམ་ལས་ད་ཁོང་ཆ་ཁྱབ་ཀྱི་དེ་ནང་ལུ་བྱོན། ད་སངས་རྒྱས་ཆོས་ཀྱི་འཁོར་ལོ་དེ་ཚུ་བསྐོར་སྦེ་སྦེ་ཨ་ནི་ལུ་སྒྲོན་མེ་ཞིང་ཟེར་ད་ཨ་ནི་ལུ་བསྐལ་པ་བཟང་པོ་ཟེར་ཨ་ནི་གཅིག་བརྩི་ནི་ཨིན་པས། བསྐལ་པ་བཟང་པོ་ཟེར་བརྩི་ནི་ཨིན་པས། ད་དེ་ཚུ་གི་ལོ་རྒྱུས་དེ་ལོག་སྟེ་ར་ཚར་གཅིག་ཞུ་བ་ཅིན་སངས་རྒྱས་དེ་ལུ་ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་ཡོད་ཟེར། ད་སངས་རྒྱས་ཆོས་སྐུ་གི་ལོ་རྒྱུས་དེ་ནང་ལུ་ཕར་བཞག། ད་སངས་རྒྱས་ཆོས་སྐུ་དེ་གི་ནང་ན་ལུ་འབད་ཞིནམ་ལས་དང་པོ་སེམས་ཅན་གཅིག་གིས་ལམ་སྒྲུབ་ཞིནམ་ལས་སངས་རྒྱས་པའི་སྐབས་དེ་ནང་ལུ་ད་སངས་རྒྱས་ཆོས་ཀྱི་སྐུ་མངོན་དུ་བྱོན་ནི། དེ་ལས་སེམས་ཅན་གདུལ་བྱ་གཞན་གྱི་འགྲོ་དོན་མཛད་པའི་སྐབས་དེ་ནང་ལུ་ད་དག་པ་དང་མ་དག་པའི་གི་ཞིང་ཁམས་རྣམ་པ་སྣ་ཚོགས་ཅིག་ཡོད་པའི་གི་ནང་ནས་དག་པའི་གི་ཞིང་ཁམས་དེ་ནང་ལུ་སངས་རྒྱས་ལོངས་སྤྱོད་རྫོགས་པའི་གི་སྐུ་ཟེར་མི་དེ་བྱོན་ནི་ཨིན། ད་མ་དག་པའི་གི་ཞིང་ཁམས་དེ་ནང་ལུ་སངས་རྒྱས་སྤྲུལ་པའི་སྐུ་ཟེར་མི་དེ་བྱོན་ནི་ཨིན། ད་ཨ་ནི་བྱོན་པའི་སྐབས་དེ་ནང་ལུ་དག་པའི་གི་ཞིང་ཁམས་དེ་ནང་ལུ་འོག་མིན་གྱི་ཞིང་ཁམས་དེ་ནང་ལུ་ད་སངས་རྒྱས་ལྔ་ཡོད་ནི་སྨོ། ལོངས་སྤྱོད་རྫོགས་པའི་གི་སྐུ་ལྔ་ཡོད། ད་དེ་གི་ནང་ན་ལས་ཁོང་ལྔ་གི་ནང་ན་ལས་ད་སངས་རྒྱས་རྣམ་པར་སྣང་མཛད་ཟེར་མི་དེ་ཨིན་པས། སངས་རྒྱས་རྣམ་སྣང་གངས་ཅན་གྱི་མཚོ་ཟེར་མི་དེ། ད་ཁོ་གི་ཕྱག་གི་སྦུག་ན་ལས་ལག་པའི་གི་མཐིལ་ན་ལས་སྦེ་ང་བཅས་འབད་བ་ཅིན་ད་ཨ་ནཱ་ལུ་མཚོ་འཁྱིལ། མཚོ་ནང་ལས་མེ་ཏོག་པདྨའི་སྡོང་པོ། ད་དེ་ནང་ལུ་འཇིག་རྟེན་གྱི་ཁམས་25། གནམ་མེད་ས་མེད་བསམ་གྱིས་མི་ཁྱབ་པ་འབད་ཞིནམ་ལས་བརྩེགས་ཏེ་ཡོད་ཟེར། ཨ་ནི་གི་ནང་ན་ལས་13པ་དེ་ནང་ལུ་ད་ཀུན་བཟང་ཐུགས་ཀྱི་བསྟན་པ་མི་མཇེད་འཇིག་རྟེན་གྱི་ཁམས་ཟེར་མི་དེ་ཨ་ནི་ལུ་ཆགས་ཏེ་ཡོད་ཟེར། ཨ་ནི་གི་ནང་ན་ལུ་ཡང་གླིང་བཞི་གླིང་ཕྲན་རི་རབ་དང་བཅས་པ་ད་ཕྱི་ཁ་གི་ཁོར་ཡུག་གི་ལྕགས་རི་རྒྱ་མཚོ་དང་བཅས་པ་ཡོད་པའི་གི་ནང་ནས་ད་ལྟོ་ང་བཅས་ཀྱི་འཇིག་རྟེན་ལྷོ་འཛམ་བུ་གླིང་ཟེར་མི་དེ་ཨ་ནི་གི་གླིང་ཕྲན་ཆུང་ཀུ་ཅིག་གི་ནང་ན་ལུ་ཨིན་ཟེར་མས། ད་ ད་ཨ་ནི་གི་ལྷོ་འཛམ་བུ་གླིང་ཟེར་མི་འདི་ནང་ལུ་ཡང་ས་ཡི་ལྟེ་བ་ཟེརཝ་ད་ལུ་ས་གི་སྦུག་འདི་དཔེར་ན་ང་བཅས་ཀྱི་ལུས་ཀྱི་ལྟེ་བ་ཟེར་བ་ཅིན་གཟུགས་ཡར་དང་མར་གྱི་སྦུག་ཕྲང་སྟེ་གོ་དགོ་པ། ཨ་ནི་བཟུམ་སྦེ་ས་ཡི་ལྟེ་བ་ཟེར་མི་འདི་རྒྱ་གར་རྡོ་རྗེ་གདན་ལུ་གོ་ནི་ཨིན་ཟེར། ཨ་ནཱ་ལུ་རྡོ་རྗེ་གདན་ཟེར་མི་འདི་ར་སངས་རྒྱས་འདི་ཚུ་སངས་རྒྱས་པའི་གི་རྡོ་ཡི་གདན་རང་བཞིན་གྱིས་གྲུབ་སྟེ་ཡོད་ཟེར། ད་དེ་ཚུ་ཞོར་ཁར་སྦེ་ཞུ་སྟེ་བཞག་དགོ་པས། ང་བཅས་ར་གི་མི་གིས་དོ་རུང་སྔོན་མ་གི་སངས་རྒྱས་ད་སངས་རྒྱས་གསུམ་དེ་ཅིག་དེ་ནང་ལུ་ཆོས་ཀྱི་འཁོར་ལོ་བསྐོར་སྦེ་འབད་ཞིནམ་ལས་ཏེ་ཁོང་གིས་མར་རྒྱ་གར་ནང་ལུ་སངས་རྒྱས་པའི་གི་ཁོང་གི་བཞུགས་ཁྲི་ཚུ་ཡོད་པའི་གི་ལོ་རྒྱུས་ཨིན་པས། ད་ལྟོ་ང་བཅས་ཀྱིས་མཐོང་ནི་མིན་འདུག་ཟེར་མནོ་སྟེ་འོང་། དེ་མཐོང་ནི་མེདཔ་མེན་པ་ཅིན་དེ་ཚུ་མཇལ་ནི་གི་བསོད་ནམས་ང་བཅས་ར་མེད་པས། རོགས་བསྐལ་བཟང་གི་སངས་རྒྱས་རེ་རེ་བྱོན་པའི་སྐབས་སུ་ཁོང་ར་རང་བྱུང་གིས་གྲུབ་སྟེ་འོང་། ད་དེ་མ་གཏོགས་ཀྱི་སྐབས་དེ་ནང་ལུ་ང་བཅས་ཀྱིས་མཇལ་ཡུལ་དུ་མ་གྱུར་པའི་གི་ལོ་རྒྱུས་འོང་། ད་ག་ལས་འགོ་བཙུགས་ཅི་རུང་ཨ་ནི་རྡོ་རྗེ་གདན་ལུ་སངས་རྒྱས་མཆོག་གི་སྤྲུལ་པའི་སྐུ། ད་སངས་རྒྱས་སྤྲུལ་པའི་སྐུ་དེ་ལུ་དབྱེ་བ་ལེ་ཤ་ཡོད། ད་དེ་ནང་ལུ་བྱོན་མི་དེ་གཙོ་བོ་དེ་སངས་རྒྱས་མཆོག་གི་སྤྲུལ་པའི་སྐུ་དེ་ཨིན། སངས་རྒྱས་མཆོག་གི་སྤྲུལ་པའི་སྐུ་དེ་སངས་རྒྱས་སྟོང་ཕྲག་ལྷགཔ་ཅིག་བྱོན་དགོ། ཨ་ནི་དེ་ཚུ་གིས་ཆོས་ཀྱི་འཁོར་ལོ་བསྐོར་ས་གི་ས་གོ་དེ་ལུ་ཏེ་བསྐལ་པ་བཟང་པོ་ཟེར་བཞག་ནི་ཨིན་ཟེར། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།